སྐུ་གཟུགས་བཟང་པོ། ད་རིས་རྫོང་ཁ་བརྡ་སྤྲོད་ཀྱི་ལས་རིམ་ནང་ལུ་རྫོང་ཁ་གོང་འཕེལ་ལྷན་ཚོགས་ཀྱིས་བརྩམས་ཏེ་ཡོད་པའི་རྫོང་ཁའི་བརྡ་གཞུང་སྒྲ་སྒྱུར་གནང་བའི་སྒྲོན་མེ་འདི་སྤ་རོ་ལུ་ཡོད་པའི་འབྲུག་བརྡ་དོན་འཕྲུལ་རིག་དང་འཛིན་སྐྱོང་སྤེལ་ཁང་གི་སྦྱིན་བདག་སློབ་དཔོན་རྒྱལ་པོ་ཚེ་རིང་གིས་སློབ་སྟོན་གནང་མི་འདི་གསན་ཚུགས་ཟེར་ཞུ་ནི། རྫོང་ཁའི་བརྡ་གཞུང་སྒྲ་སྒྱུར་གནང་བའི་སྒྲོན་མེ་འདི། ལེའུ་དང་པ་རྫོང་ཁ་སྐད་ཡིག་གི་ངོ་སྤྲོད། ལེའུ་གཉིས་པ་སྒྲ་གདངས་ཀྱི་གནད། ལེའུ་གསུམ་པ་མིང་ཚིག་བརྗོད་པའི་རྣམ་གཞག། ལེའུ་བཞི་པ་རྣམ་དབྱེ་དང་ཚིག་ཕྲད་ཀྱི་འཇུག་ཚུལ། དེ་ལས་ལེའུ་ལྔ་པ་བརྡ་སྦྱོར་གྱི་འཕྲོས་དོན་དང་བཅས་ལེའུ་ལྔའི་ནང་འཁོད་ལུ་རྫོང་ཁའི་སྐད་ཡིག་གི་འཇུག་ཚུལ་ཆ་ཚང་ཚད་ལྡན་གྱི་བརྡ་གཞུང་ཅིག་སྦེ་བཀོད་དེ་ཡོད་མི་འདི་ལས། ལེའུ་དང་པ་རྫོང་ཁ་སྐད་ཡིག་གི་རྣམ་བཤད་ལུ་སྡེ་ཚན་གཉིས་ཡོད་པའི་གྲས་ལས་སྡེ་ཚན་དང་པ་རྫོང་ཁའི་སྐད་ཡིག་གི་ཁུངས་དང་སྡེ་ཚན་གཉིས་པ་སྦྱར་བྱའི་ཡི་གུ་རྣམ་བཤད་གཉིས་ལས། སྡེ་ཚན་དང་པ་རྫོང་ཁའི་སྐད་ཡིག་གི་ཁུངས་ཀྱི་སྐོར་ལས་ཞུ་ཚར་ཏེ། སྡེ་ཚན་གཉིས་པ་སྦྱར་བྱའི་ཡི་གུའི་རྣམ་བཤད་སྐབས་སུ་གསལ་བྱེད་ཀྱི་ཡི་གུ་དང་དབྱངས་ཀྱི་ཡི་གུ། དེ་ལས་འདོགས་ཅན་གྱི་ཡི་གུ་ཡ་བཏགས་ར་བཏགས་ལ་བཏགས་གསུམ་གྱི་སྐོར་ལས་ཞུ་ཚར་ཏེ། ད་རིས་མགོ་ཅན་གྱི་ཡི་གུ་ར་མགོ་ལ་མགོ་ས་མགོ་གསུམ་གྱི་སྐོར་ལས་འབྲུག་བརྡ་དོན་འཕྲུལ་རིག་དང་འཛིན་སྐྱོང་སྤེལ་ཁང་གི་སྦྱིན་བདག་སློབ་དཔོན་རྒྱལ་པོ་ཚེ་རིང་གིས་སློབ་སྟོན་གནང་མི་ནང་། ད་ད་རེས་ཀྱི་དོན་ཚན་ནང་ལུ་ད་སྦྱར་བྱའི་ཡི་གུའི་རྣམ་གཞག་གི་དོན་ཚན་ཏེ་ཁ་ཙ་ཁ་ཉིནམ་ལས་ཞུ་ཡི། ཏེ་དོན་ཚན་དང་པ་ལུ་གསལ་བྱེད་ཀྱི་ཡི་གུ། ཏེ་དོན་ཚན་གཉིས་པ་ནང་ལུ་དབྱངས་ཀྱི་ཡི་གུ། ཏེ་དེ་ལས་དེ་བཟུམ་སྦེ་འདོགས་ཅན་གྱི་ཡི་གུ། མགོ་ཅན་གྱི་ཡི་གུ། སྔོན་འཇུག་གི་ཡི་གུ། རྗེས་འཇུག་གི་ཡི་གུ། ཡང་འཇུག་གི་ཡི་གུ་སྦེ་ཡོདཔ་ད། ཏེ་ད་རེས་ཀྱི་དོན་ཚན་འདི་ཏེ་དོན་ཚན་གསུམ་པ་མགོ་ཅན་གྱི་ཡི་གུ་འདི་ཚུ་ཏེ་བཤད་པའི་གི་སྐབས་ཨིན་ཟེར། དོན་ཚན་བཞི་པ་མགོ་ཅན་གྱི་ཡི་གུ་འདི་ཚུ་གི་སྐོར་ལས་ཞུ་ནི་ཨིན། ད་མགོ་ཅན་གྱི་ཡི་གུ་ནང་ལུ་ཏེ་དང་པ་ར་ཚུར་བསྡུ་བ་ཅིན་མགོ་ཅན་འདི་ལུ་ར་མགོ་ཅན་གྱི་ཡི་གུ་ཟེར། དེ་ལས་ལ་མགོ་ཅན་གྱི་ཡི་གུ་ཟེར། དེ་བཟུམ་སྦེ་ས་མགོ་ཅན་གྱི་ཡི་གུ་ཟེར། དེ་བཟུམ་སྦེ་ཏེ་དོན་ཚན་ཁག་གསུམ་ཨིན་མས་ཚུར་བསྡུ་བ་ཅིན། ད་ར་མགོ་ལ་མགོ་ས་མགོ་ཟེར་ཏེ་ཁག་གསུམ་ཡོད་པའི་གི་ནང་ན་ལས། ད་དང་པ་ར་མགོ་ཅན་གྱི་ཡི་གུ་འདི་ག་དེམ་ཅིག་ཡོད་ཟེར་སླབ་པ་ཅིན་གསལ་བྱེད་30་གི་གྲས་ལས་ཏེ་ཀ་ཁ་ང་ཇ་ཉ་ཏ་ད་ན་བ་མ་དེ་ལས་ཙ་དེ་ལས་ཛ་འབདཝ་ད་བསྡོམས་ཀྱི་ཡི་གུ་ཏེ་12་ལུ་ར་མགོ་ཐོབ་པའི་གི་ཡི་གུ་འདི་བསྡོམས་ཀྱི་གསལ་བྱེད་30་གི་ནང་ན་ལས་12་ཨིན་མས་ཟེར། ཏེ་དེ་ལུ་ར་མགོ་ཐོབ་པའི་གི་ཐོབ་ཚུལ་ག་དེ་སྦེ་ཨིན་ན། ད་ཏེ་དེ་གི་བརྗོད་དོན་མ་འདྲཝ་སོ་སོ་ག་དེ་སྦེ་སྟོན་ནི་ཡོད་ག། ཏེ་དེ་ཚུ་གི་ཏེ་སྐོར་ལས་དུམ་གྲ་ཅིག་ནང་མར་ཞུ་བ་ཅིན། ད་ར་མགོ་ཅན་གྱི་ཡི་གུ་འདི་ཡི་གུ་ཀ་ལུ་ཏེ་ནཱ་ལས་ར་ཏེ་ནཱ་ལས་མགོ་ཅན་གྱི་ཡི་གུ་ར་བཀལ་བའི་གནས་སྐབས་ནང་ལུ་ཏེ་ར་ཀ་བཏགས་རཀ་ཟེར། དེ་ལས་ཡི་གུ་གསལ་བྱེད་ཀྱི་ཡི་གུ་གི་གྲས་ལས་ཏེ་ཡི་གུ་ག་ལུ་ཏེ་ར་མགོ་ཅན་ར་བཀལ་བའི་གི་གནས་སྐབས་ནང་ལུ་ར་ག་བཏགས་རྒ་ཟེར། དེ་བཟུམ་སྦེ་ང་ལུ་ར་ང་བཏགས་རྔ་ཟེར། ཇ་ལུ་ར་ཇ་བཏགས་རྗ་ཟེར། ཉ་ལུ་ར་ཉ་བཏགས་རྙ་ཟེར། ཏ་ལུ་ར་ཏ་བཏགས་རྟ་ཟེར། དེ་ལས་ད་ལུ་ར་ད་བཏགས་རྡ་ཟེར། ན་ལུ་ར་ན་བཏགས་རྣ་ཟེར། བ་ལུ་ར་བ་བཏགས་རྦ་ཟེར། མ་ལུ་ར་མ་བཏགས་རྨ་ཟེར། ཙ་ལུ་ར་ཙ་བཏགས་རྩ་ཟེར། དེ་ལས་ཛ་ལུ་ར་ཛ་བཏགས་རྫ་ཟེར། ཏེ་ཡི་གུ་འདི་ཚུ་ཕར་ལུ་མགོ་ཅན་ཞུ་བའི་གི་གནས་སྐབས་ནང་ལུ་ར་མགོ་ཅན་ཞུ་བའི་གི་གནས་སྐབས་ནང་ལུ་ཏེ་ཡི་གུ་འདི་ཚུ་ཨ་ནི་སྦེ་གསལ་ཏོག་ཏོ་སྦེ་སླབ་དགོཔ་འདི་ག་ནི་བ་ཁག་ཆེ་ཟེར་ཞུ་གེ་ལགས། ཏེ་ད་རུང་ར་ཚར་གཅིག་ཞུ་བ་ཅིན་ར་ཀ་བཏགས་རཀ། ར་ག་བཏགས་རྒ། ར་ང་བཏགས་རྔ། ར་ཇ་བཏགས་རྗ། ར་ཉ་བཏགས་རྙ། ར་ཏ་བཏགས་རྟ། ར་ད་བཏགས་རྡ། ར་ན་བཏགས་རྣ། ར་བ་བཏགས་རྦ། ར་མ་བཏགས་རྨ། ར་ཙ་བཏགས་རྩ། ར་ཛ་བཏགས་རྫ་ཟེར། ཏེ་དང་པ་གི་ནང་ལུ་མགོ་ཅན་གྱི་ཡི་གུ་འདི་ཁོ་ར་ལྷག། དེ་ལས་གཉིས་པ་ནང་ལུ་མིང་གཞི་གི་ཡི་གུ་ཏེ་ནཱ་ལས་ཕར་གསལ་ཏོག་ཏོ་སྦེ་ཏེ་ཨ་ནི་བཟུམ་གྱི་ཁ་གསལ་ཕར་ཏེ་སྟོན་ཞིནམ་ད་སྦེ་སླབ་དགོཔ་འདི་ག་ནི་བ་གལ་ཆེ་ཟེར་ཞུ་ནི་ཨིན། ད་མགོ་ཅན་གྱི་ཡི་གུ་ར་མགོ་ཅན་གྱི་ཡི་གུ་འདི་གིས་ཏེ་མིང་ཚིག་གྲུབ་པའི་གི་གྲུབ་ཚུལ་ཏེ་དཔེ་ཅིག་ཞུ་བ་ཅིན་ཏེ་ར་ཀ་བཏགས་རཀ་འདི་གིས་སྦེ་རྐངམ། ར་ག་བཏགས་རྒ་འདི་གིས་གན་རྐྱལ། ར་ང་བཏགས་རྔ་འདི་གིས་ཏེ་རྔ་མོ། ར་ཇ་བཏགས་རྗ་འདི་གིས་རྗེ་མཁན་པོ། ར་ཉ་བཏགས་རྙ་འདི་གིས་རྙིངམ། ར་ཏ་བཏགས་རྟ་འདི་གིས་རྟ་བབས། ར་ད་བཏགས་རྡ་འདི་གིས་བརྡ་ཐོ། ར་ན་བཏགས་རྣ་འདི་གིས་རྣམ་ཅོ། ར་བ་བཏགས་རྦ་འདི་གིས་རྦ་རླབས། ར་མ་བཏགས་རྨ་འདི་གིས་རྨ་རས། ར་ཙ་བཏགས་རྩ་འདི་གིས་རྩ་བ། ར་ཛ་བཏགས་རྫ་འདི་གིས་རྫམ་ཟེར། ཏེ་ཕར་བརྗོད་སྒྲ་འདི་ཚུ་ཡང་ཏེ་གོང་སྦེ་ཏེ་ཕར་གྱི་དོན་དག་གི་གནས་སྐབས་ནང་ལུ་ཡང་ཏེ་གསལ་ཏོག་ཏོ་སྦེ་ཚུར་གྱི་ནང་ལུ་ག་དེ་སྦེ་ཏེ་མགོ་ཅན་གྱི་ཡི་གུ་གི་བརྗོད་སྒྲ་ཐོན་འོང་ཡི་ག། ཏེ་ཕར་མིང་ཚིག་གྲུབ་པའི་གནས་སྐབས་ནང་ལུ་ཡང་དེ་ཚུ་གསལ་ཏོག་ཏོ་སྦེ་དེ་སྦེ་སྟོན་ཏེ་སྦེ་ལྷག་དགོཔ་འདི་ཏེ་ག་ནི་བ་གལ་ཆེ་ཟེར་ཞུ་གེ་ལགས། ད་ ད་དེ་བཟུམ་སྦེ་དོན་ཚན་གཉིས་པ་ནང་ལུ་ལ་མགོ་ཅན་གྱི་ཡི་གུ་ཨིན། ཏེ་གསལ་བྱེད་30གྱི་ནང་ན་ལས་ཀ་ག་ང་ཅ་ཇ་ཏ་ད་པ་བ་ཧ་ཡི་གུ་10ལུ་ཏེ་ལ་མགོ་ཐོབ་ཟེར་ཞུ་ནི་ལགས། ལ་མགོ་ཐོབ་པའི་ཡི་གུ་འདི་བསྡོམས་ཀྱིས་10ཨིན། ཏེ་དེ་ག་དེ་སྦེ་ཏེ་ནཱ་ལས་ད་ལ་མགོ་འདི་ཐོབ་ཨིན་ན་ཟེར་ཞུ་བ་ཅིན་དཔེར་ན་ལུ་ཀ་ལུ་ལ་བཀལ་བའི་གི་གནས་སྐབས་ནང་ལུ་ལ་ཀ་བཏགས་ལྐ་ཟེར། ག་ལུ་ལ་ག་བཏགས་ལྒ་ཟེར། ང་ལུ་ལ་ང་བཏགས་ལྔ་ཟེར། ཅ་ལུ་ལ་ཅ་བཏགས་ལྕ་ཟེར། ཇ་ལུ་ལ་ཇ་བཏགས་ལྗ་ཟེར། ཏ་ལུ་ལ་ཏ་བཏགས་ལྟ་ཟེར། ད་ལུ་ལ་ད་བཏགས་ལྡ་ཟེར། པ་ལུ་ལ་པ་བཏགས་ལྤ་ཟེར། བ་ལུ་ལ་བ་བཏགས་ལྦ་ཟེར། ཧ་ལུ་ལ་ཧ་བཏགས་ལྷ་ཟེར། ཏེ་ཡི་གུ་འདི་ཚུ་དེ་སྦེ་ཏེ་སླབ་དགོ་ཟེར་ཞུ་ནི་ཨིན་ལགས། ལ་འདོགས་ཅན་འདི་ཚུ་ཏེ་སླབ་པའི་གི་གནས་སྐབས་ནང་ལུ་ཏེ་ད་ཅི་ཞུ་དོ་བཟུམ་སྦེ་ར་བཀལ་བའི་གནས་སྐབས་དང་ད་ལྟོ་ནཱ་ལ་བཀལ་བའི་གི་གནས་སྐབས་འདི་ཚུ་ཏེ་དོན་དག་ཧ་ལམ་ཏེ་ཁ་ལས་སླབ་པའི་གི་བརྗོད་སྒྲ་འདི་ཚུ་ཏེ་ཅོག་འཐདཔ་སྦེ་ར་ཏེ་ཐོན་དགོཔ་འདི་ག་ནི་བ་ཁག་ཆེ་ཨིན་ཟེར། ཏེ་ད་རུང་ར་ཚར་གཅིག་ཞུ་བ་ཅིན་ལ་ཀ་བཏགས་ལྐ། ལ་ག་བཏགས་ལྒ། ལ་ང་བཏགས་ལྔ། ལ་ཅ་བཏགས་ལྕ། ལ་ཇ་བཏགས་ལྗ། ལ་ཏ་བཏགས་ལྟ། ལ་ད་བཏགས་ལྡ། ལ་པ་བཏགས་ལྤ། ལ་བ་བཏགས་ལྦ། ལ་ཧ་བཏགས་ལྷ་ཟེར། ལ་ཧ་བཏགས་ལྷ་ཟེར། ཏེ་དེ་སྦེ་ལྷག་དགོ་པས་ཟེར་ཞུ་ནི། ཏེ་དེ་གི་མིང་ཚིག་གྲུབ་པའི་གི་གྲུབ་ཚུལ་དེ་ལ་ཀ་བཏགས་ལྐ་འདི་གིས་ཀུན། ལ་ག་བཏགས་ལྒ་འདི་གིས་ལྒང་བུ། ལ་ང་བཏགས་ལྔ་འདི་གིས་ལྔ་བཅུ། ལ་ཅ་བཏགས་ལྕ་འདི་གིས་ལྕགས། ལ་ཇ་བཏགས་ལྗ་འདི་གིས་ལྗགས། ལ་ཏ་བཏགས་ལྟ་འདི་གིས་ལྟག་ཀོ། ལ་ད་བཏགས་ལྡ་འདི་གིས་ལྡེ་མིག། ལ་པ་བཏགས་ལྤ་འདི་གིས་པགས། ལ་བ་བཏགས་ལྦ་འདི་གིས་བའུ། ལ་ཧ་བཏགས་ལྷ་འདི་གིས་ལྷམ་ཟེར། ཏེ་དེ་སྦེ་སླབ་དགོ་ཟེར་ཞུ་ནི། ད་དེ་བཟུམ་སྦེ་དོན་ཚན་གསུམ་པ་ས་མགོ་ཅན་གྱི་ཡི་གུ་གསལ་བྱེད་30གྱི་ནང་ན་ལས་ད་ང་བཅས་ར་ཀ་ཁ་ང་ཉ་ཏ་ད་ན་པ་བ་མ་ཙ་ཡི་གུ་11ལུ་ཏེ་ས་མགོ་ཐོབ་ཟེར་ཞུ་ནི། ད་དེ་ས་མགོ་ཐོབ་ཟེརཝ་ད་ལུ་ཐོབ་ཚུལ་ག་དེ་སྦེ་ཨིན་ན་ཟེརཝ་ད་ལུ་ད་ཡི་གུ་ཨ་ནི་འདི་ཚུ་ལུ་དཔེར་ན་དང་པ་ར་ཡི་གུ་ཀ་ལུ་ཏེ་མགོ་ཅན་ས་ཞུགས་པའི་གི་གནས་སྐབས་ནང་ལུ་ས་ཀ་བཏགས་སྐ་ཟེར། ཡི་གུ་ག་ལུ་ས་ཞུགས་པའི་གནས་སྐབས་ནང་ལུ་ས་ག་བཏགས་སྒ་ཟེར། ཡི་གུ་ང་ལུ་ས་ཞུགས་པའི་གནས་སྐབས་ནང་ལུ་ས་ང་བཏགས་སྔ་ཟེར། དེ་བཟུམ་སྦེ་ཉ་ལུ་ས་ཉ་བཏགས་སྙ་ཟེར། དེ་ལས་ཏ་ལུ་ས་ཏ་བཏགས་སྟ་ཟེར། ད་ལུ་ས་ད་བཏགས་སྡ་ཟེར། ན་ལུ་ས་ན་བཏགས་སྣ་ཟེར། པ་ལུ་ས་པ་བཏགས་སྤ་ཟེར། ཙ་ལུ་ས་ཙ་བཏགས་སྩ་ཟེར། ཏེ་ཐོབ་ལམ་འདི་ཚུ་དེ་སྦེ་བཀལ་ཏེ་སྦེ་ཏེ་སླབ་དགོ་ཟེར་ཞུ་ནི། ད་རུང་ར་ཚར་གཅིག་ཞུ་བ་ཅིན་ས་ཀ་བཏགས་སྐ། ས་ག་བཏགས་སྒ། ས་ང་བཏགས་སྔ། ས་ཉ་བཏགས་སྙ། ས་ཏ་བཏགས་སྟ། ས་ད་བཏགས་སྡ། ས་ན་བཏགས་སྣ། ས་པ་བཏགས་སྤ། ས་ཙ་བཏགས་སྩ་ཟེར། དེ་སྦེ་ལྷག་དགོཔ་འདི་གལ་ཆེ་ཟེར་ཞུ་གེ། ད་ས་མགོ་ཅན་གྱི་ཡི་གུ་འདི་ཚུ་གི་མིང་ཚིག་གྲུབ་པའི་གི་གྲུབ་ཚུལ་ས་ཀ་བཏགས་སྐ་འདི་གིས་སྐམ་ཟེར། ས་ག་བཏགས་སྒ་འདི་གིས་སྒམ། ས་ང་བཏགས་སྔ་འདི་གིས་སྔ་ལོང་། ས་ཉ་བཏགས་སྙ་འདི་གིས་སྙིང་པོ། ས་ཏ་བཏགས་སྟ་འདི་གིས་སྟ་རི། ས་ད་བཏགས་སྡ་འདི་གིས་སྡོད་གནས། ས་ན་བཏགས་སྣ་འདི་གིས་སྣ་ཁྲིད། ས་པ་བཏགས་སྤ་འདི་གིས་སྤ་རོ། ས་ཙ་བཏགས་སྩ་འདི་གིས་བཙལ་བ་ཟེར། ཏེ་དེ་གི་ཏེ་དོན་ཚན་འདི་ཚུ་དེ་སྦེ་ལག་ལེན་འཐབ་སྟེ་སྦེ་ང་བཅས་ར་གི་མགོ་ཅན་འདི་ཚུ་ཏེ་ལག་ལེན་འཐབ་སྟེ་འགྱོ་བའི་གི་གནས་སྐབས་ནང་ལུ་སེམས་ཁར་བཞག་དགོཔ་འདི་ར་ཡར་ལྟག་ལས་ཀྱི་མགོ་ཅན་ཏེ་ཨ་ནི་ལས་མགོ་ཅན་བཤད་པའི་གི་གནས་སྐབས་ནང་དཔེར་ན་ར་མགོ་བཟུམ་ཅིག་ལུ་བཤད་པའི་གནས་སྐབས་ནང་ལུ་ཡང་ཏེ་དང་པ་གི་དེ་རྐྱང་པའི་གི་བརྗོད་སྒྲ་སྦེ་བསྟན་ནི། གཉིས་པ་ཏེ་ཨ་ནི་ལས་མིང་གཞི་གི་ཡི་གུ་དེ་རྐྱང་པའི་གི་བརྗོད་སྒྲ་སྦེ་བསྟན་ནི། ཏེ་གསུམ་པ་མཇུག་བསྡུ་བའི་གནས་སྐབས་ནང་ལུ་ཏེ་མགོ་ཅན་གྱི་བརྗོད་སྒྲ་འདི་ཚུ་གསལ་ཏོག་ཏོ་སྦེ་ཐོན་ཐོན་འོང་ཟེར། ད་ནཱ་མར་ར་ཡི་གི་སྐབས་ལུ་གི་ཀ་ཨིན་རུང་འདྲ། དེ་ལས་ར་ཡི་གི་སྐབས་ཀྱི་ག་ཨིན་རུང་འདྲ། ས་ཡི་གི་སྐབས་ཀྱི་ཀ་ཨིན་རུང་འདྲ། ས་ཡི་གི་སྐབས་ཀྱི་ག་ཨིན་རུང་འདྲ། ཡར་ར་མགོ་ལ་མགོ་ས་མགོ་གསུམ་གྱི་ཀ་ཀ་ཀ་ཟེར་སླབ་འོང་མི་འདི་ཚུ་ཏེ་ཁ་ལས་སླབ་པའི་གི་བརྗོད་སྒྲ་འདི་ཚུ་ཡང་ཅོག་གཅིགཔ་སྦེ་བསྟན་དགོ། ལྷག་པའི་གི་གནས་སྐབས་ནང་ལུ་ཡང་ཏེ་ཁོ་ར་གི་མགོ་ཅན་རེ་རེ་བཞིན་དུ་གི་བརྗོད་སྒྲ་འདི་ཕར་བསྟན། མིང་གཞི་རེ་རེ་བཞིན་དུ་གི་བརྗོད་སྒྲ་བསྟན་ཏེ་ཏེ་དེ་སྦེ་ཁ་གསལ་སྦེ་ལྷག་དགོཔ་འདི་ག་ནི་བ་གལ་ཆེ་ཏོག་ཏོ་ཨིན་ཟེར་ཏེ་ག་ར་གིས་ཐུགས་ཁར་བཞག་དགོཔ་འདི་ཏེ་དེ་ཨིན་མས་ཟེར་ཏེ་ང་རའི་ཁ་ཐུག་ལས་ཏེ་ཞུ་ནི་ཨིན་ལགས། ཏེ་ད་དེ་ཚུ་གི་སྐོར་ལས་ཏེ་ཨ་ནི་ལས་ད་ང་བཅས་ར་ཏེ་ག་ར་གིས་ཏེ་ཨ་ནི་ལས་རང་རང་སོ་སོ་གིས་ཏེ་ད་སྦྱང་བརྩོན་འབད་ཞིནམ་ད་སྦེ་ཏེ་དཔེ་འབད་བ་ཅིན་ཁ་ལས་སླབ་ད་ཡི་གུ་གི་ཐོག་ལུ་བྲིས་ད་ཏེ་ཨ་ནི་བཟུམ་མའི་གི་སྦྱང་བ་འདི་ག་དེ་མང་མང་འབད་དམ་འདྲཝ་ཅིག་འབད་བ་ཅིན་ཏེ་མགོ་ཅན་གྱི་བརྗོད་སྒྲ་འདི་ཚུ་ལུ་ཡང་ཏེ་ནོར་བ་འཁྲུལ་བ་ཏེ་འཛོལ་བ་འདི་ཚུ་ཞུགས་དགོཔ་མ་དང་ཕུ་ལས་ར་མི་འཐོན། ཏེ་འདོགས་ཅན་གྱི་སྐབས་ལུ་ཨིན་རུང་འདྲ་མགོ་ཅན་གྱི་སྐབས་ལུ་ཨིན་དེ་འབད་ས་ཅིག་རུང་འདྲ་ཏེ་ཁ་ལས་སླབ་ནི་གི་སྦྱང་བ་འདི་ག་དེ་མང་མང་ཏེ་འབད་དགོཔ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་ཟེར། ཏེ་སྐད་ཡིག་འདི་ང་བཅས་ཀྱིས་སྦྱང་བརྩོན་འབད་དགོཔ་འདྲཝ་ཅིག་འབད་བ་ཅིན་གཙོ་བོ་ར་ཁ་ལས་སླབ་ནི་གི་ཏེ་ཨ་ནི་ལས་སྦྱང་བ་དང་ཏེ་ཡི་གུ་གི་ཐོག་ལུ་བྲི་ནི་གཉིསཔོ་འདི་ཏེ་དུས་མཉམ་སྦེ་སྟབས་གཅིག་སྦེ་ཏེ་ལག་ལེན་ང་བཅས་ར་གིས་དུས་ཨ་རྟག་ར་ལག་ལེན་འཐབ་དགོཔ་འདི་ཁག་ཆེ་ཏོག་ཏོ་ཨིན་མས་པ། ཏེ་དེ་སྦེ་ང་བཅས་ཀྱིས་སྦྱང་བརྩོན་འབད་བའི་གི་གནས་སྐབས་ནང་ལུ་ད་སློབ་དཔོན་གྱིས་སྟོནམ་ཅིག་ཆ་རོགས་ཀྱིས་སྟོནམ་ཅིག་ད་དེ་གིས་སྦེ་ད་ང་གིས་ཤེས་ཟེར་ཏེ་ཐུགས་རྗེ་གནང་སྟེ་བཞུགས་དོ་འདྲཝ་ཅིག་འབད་བ་ཅིན་ཏེ་རང་གི་ཁ་ལས་སླབ་པའི་སྐབས་སུ་ཏེ་དེ་གི་བརྗོད་བྱ་འདི་མ་དགཔ། དེ་ལས་ཏེ་ཡི་གུ་འབྲི་བའི་གི་གནས་སྐབས་ནང་ལུ་སྡེབ་ཚང་མ་ཚུགསཔ། ཏེ་ཨ་ནི་བཟུམ་མའི་དཀའ་ངལ་འདི་མང་སུ་མང་སུ་སྦེ་ཐོན་འོང་མས་ཟེར་ཞུ་ནི། ཏེ་དེ་འབདཝ་ལས་བརྟེན་ཏེ་སྦེ་ཏེ་གོང་ལུ་ང་གིས་ཏེ་ཞུ་མི་འདི་ཚུ་ཏེ་ག་ར་གིས་ཏེ་དེ་ལུ་ཏེ་ཨ་ནི་ལས་དབྱེ་བ་དཔྱད་ཞིནམ་ད་སྦེ་ཏེ་སྦྱང་བརྩོན་ལེགས་ཤོམ་སྦེ་འབད་གནང་ཟེར་ཞུ་ནི་ལགས། ཏེ་ད་རུང་ར་ཏེ་ཚུར་བཅུད་བསྡུ་སྟེ་སྦེ་ཏེ་ད་དོན་ཚན་བཞི་པ་གི་ཏེ་སྐབས་ལུ་ཏེ་ཡར་མར་ཚར་གཅིག་ཚུར་བཅུད་བསྡུ་སྟེ་སྦེ་ཞུ་བ་ཅིན་ཏེ་དང་པ་ར་ག་ལྷག་མཐོང་འདི་ར་ཀ་བཏགས་རྐ། ར་ག་བཏགས་རྒ། ར་ང་བཏགས་རྔ། དེ་ལས་ར་ཇ་བཏགས་རྗ། ར་ཉ་བཏགས་རྙ། ར་ཏ་བཏགས་རྟ། དེ་ལས་ར་ད་བཏགས་རྡ། ར་ན་བཏགས་རྣ། ར་བ་བཏགས་རྦ། ར་མ་བཏགས་རྨ། ར་ཙ་བཏགས་རྩ། ར་ཛ་བཏགས་རྫ་ཟེར་དེ་སྦེ་ལྷག་ན། དེ་ལས་ས་ཨིནམ་འདྲཝ་ཅིག་འབད་བ་ཅིན་ས་ཀ་བཏགས་སྐ། ས་ག་བཏགས་རྒ། ས་ང་བཏགས་རྔ། ས་ཉ་བཏགས་རྙ། ས་ཏ་བཏགས་རྟ། ས་ད་བཏགས་རྡ། ས་ན་བཏགས་རྣ། ས་པ་བཏགས་རྤ། ས་བ་བཏགས་རྦ། ས་མ་བཏགས་རྨ། ས་ཙ་བཏགས་རྩ་ཟེར་དེ་སྦེ་ལྷག་ན། དེ་ལས་ད་བར་ན་ཀོ་ལས་ཏེ་ལ་མགོ་ཅན་འདི་ལྷགཔ་འདྲཝ་ཅིག་འབད་བ་ཅིན་ལ་ཀ་བཏགས་ལྐ། ལ་ག་བཏགས་ལྒ། ལ་ང་བཏགས་ལྔ། ལ་ཅ་བཏགས་ལྕ། ལ་ཇ་བཏགས་ལྗ། ལ་ཏ་བཏགས་ལྟ། ལ་ད་བཏགས་ལྡ། ལ་པ་བཏགས་ལྤ། ལ་བ་བཏགས་ལྦ། ལ་ཧ་བཏགས་ལྷ་ཟེར། ཏེ་ཡི་གུ་འདི་ཚུ་ཨ་ནི་སྦེ་མགོ་ཅན་དང་ཏེ་མིང་གཞི་གཉིས་དབྱེ་བ་སོ་སོ་སྦེ་ཕྱེ་སྟེ་སྦེ་བརྗོད་སྒྲ་འདི་ཚུ་ཏེ་ཕར་དག་ཏོག་ཏོ་སྦེ་ལྷག་ནི་ལུ་སྦྱང་བརྩོན་འབད་གནང་ཟེར་ཞུ་གེ་ལགས། ཏེ་དེ་གིས་ཏེ་ག་ཅི་རྫོགསཔ་སྨོ་ཟེར་སླབ་པ་ཅིན་ཏེ་རྒྱ་ཆེ་ཡི་གུའི་རྣམ་གཞག་གི་དོན་ཚན་གྱི་ནང་ལས་ཏེ་དོན་ཚན་བཞི་པ་ཏེ་མགོ་ཅན་གྱི་ཏེ་དོན་ཚན་འདི་ཡང་ཏེ་དེམ་ཅིག་སྦེ་མཇུག་བསྡུཝ་ཨིན་ཟེར་ཞུ་ནི། ཏེ་ནངས་པ་ནངས་མ་སྔོན་འཇུག་དང་འབྲེལ་བའི་གི་ཏེ་དོན་ཚན་གྱི་ཐོག་ལུ་སྦེ་ཏེ་ཕུལ་གེ་ཟེར་ཞུ་ནི་ཨིན། བཀའ་དྲིན་ཆེ། ད་ལྟོ་ཆོས་ལས་རིམ་གསན་མི་ཚུ་གིས་རྫོང་ཁའི་བརྡ་སྤྲོད་ཀྱི་ལས་རིམ་ནང་ལུ་རྫོང་ཁ་དགོན་པའི་ལྷན་ཚོགས་ཀྱིས་བརྩམས་ཏེ་ཡོད་པའི་རྫོང་ཁའི་བརྡ་གཞུང་སྒྲ་སྒྱུར་གནང་བའི་སྒྲོན་མེ་འདི་སྤ་རོ་ལུ་ཡོད་པའི་འབྲུག་བརྡ་དོན་འཕྲུལ་རིག་དང་འཛིན་སྐྱོང་སྤེལ་ཁང་གི་སྦྱིན་བདག་སློབ་དཔོན་རྒྱལ་པོ་ཚེ་རིང་གིས་སློབ་སྟོན་གནང་མི་འདི་དེ་ཅིག་སྦེ་གསན་ཚར་ཡི་ཟེར་ཞུ་ནི། ཏེ་ལས་རིམ་འདི་བཟོ་སྟེ་རྒྱང་བསྒྲགས་ཞུ་མི་ཀརྨ་བསྟན་འཛིན་ཨིན། བཀའ་དྲིན་ཆེ།